འོ་ལགས་སོ། ཆོས་སྦྱིན་སྡེ་ཚན་ནང་བཞུགས་མི་མཆེད་གྲོགས་ལྷན་རྒྱས་ཡོངས་ལུ་སྐུ་གཟུགས་བཟང་དང་བཀྲ་ཤིས་བདེ་ལེགས་ཞུ་ནི་དང་འབྲེལ་ཏེ་གིས་སྦེ་ད་རེས་ཀྱི་མདོ་སྡེ་མཛངས་བླུན་གྱི་ཆོས་བཤད་འཕྲོ་མཐུད་ཕུལ་གེ། ད་དེ་ཡང་ད་རེས་ལེའུ་19པ། བྲན་མོ་དབུལ་མོས་ཀ་ཏྱ་ཡ་ན་ལ་དབུལ་བཙོངས་པའི་ལེའུ་ཟེར་མི་འདི་ཨིན་མས། བྲན་མོ་དབུལ་མོ་ཟེར་མི་འདི་བྲན་མོ་ཟེར་མི་ང་བཅས་འབད་བ་ཅིན་གཡོག་རྐྱབ་མི་ཨམ་སྲུ། དབུལ་མོ་ཟེར་བ་ཅིན་སྤྱང་ཀ། ཀ་ཏྱ་ཡ་ན་ཟེར་མི་འདི་སངས་རྒྱས་ཀྱི་སློབ་མ་ཉན་ཐོས་ཨིན། དབུལ་བཙོང་ཟེར་མི་འདི་ད་ཨ་ནི་སྤྱང་ཀ་འདི་ཏེ་ཕར་པ་ལུ་བཙོངམ་མས། ད་ཏེ་བཙོང་ཐངས་ནང་མར་ཐོན་འོང་། ད་ཕར་པ་གིས་བརྩེ་བ་ཆེན་པོའི་གི་སྒོ་ལས་ཏེ་མོ་སྤྱང་ཀ་འདི་ལས་ཐར་ནི་གི་ཐབས་ལམ་འདི་དེ་གིས་སྦེ་གནངམ་ཨིན་མས། སྙན་པའི་བ་དན་འཇིག་རྟེན་གསུམ་ན་གྲགས། དམ་པའི་ཆོས་སྒྲ་སེང་གེའི་སྒྲ་བསྒྲགས་པ། ཐམས་ཅད་མཁྱེན་པ་དཀོན་མཆོག་མཛོད་བརྙེས་པའི། ཞབས་ལ་ཚངས་དབང་གཙུག་གི་ནོར་བུས་གཏུགས། གང་རྣམས་ཕྱོགས་བཅུ་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པ་གང་སུ་དག། དེང་འདིར་དམ་པའི་ཆོས་ཀྱི་ཆར་འབེབས་ཀྱིས། གསན་པར་འདོད་པ་ཐམས་ཅད་འདིར་གཤེགས་ཤིག། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཚེ་རབས་སྔ་མ་རྣམས་སུ་རང་གི་ཕ་མ་མ་གྱུར་པ་གཅིག་ཀྱང་མེད། ཕ་མ་གྱུར་པའི་དུས་སུ་ད་ལྟ་ཡི་ལུས་རྟེན་བསྐྱེད་པའི་ཕ་མ་བཞིན་དུ་ཟས་ཀྱི་ཕུད་བྱིན་གོས་ཀྱི་རྩེ་གཡོགས་དྲིན་ཆེན་པོས་བསྐྱངས་པ་ཤ་སྟག་ཡིན། མ་རྒན་སེམས་ཅན་དེ་དག་ཐམས་ཅད་འདོད་པ་བདེ་བ་འདོད་ཀྱང་འདི་ཡི་རྒྱུ་དགེ་བ་བཅུ་ལ་སོགས་པ་སྒྲུབ་མི་ཤེས། སྡུག་བསྔལ་མི་འདོད་ཀྱང་སྡུག་བསྔལ་གྱི་རྒྱུ་མི་དགེ་བ་བཅུ་ལ་སོགས་པ་སྤང་མི་ཤེས་པ་ཞེ་འདོད་དང་ལག་ལེན་ཕྱིན་ཅི་ལོག་ཏུ་སོང་ནས་དཔེར་ན་ལོང་བ་སྒོར་མོ་ཐང་དཀྱིལ་དུ་འཁྱམས་པ་ལྟ་བུའི་མ་རྒན་སེམས་ཅན་དེ་དག་ཐམས་ཅད་སྙིང་རེ་རྗེ། རང་གིས་ད་རེས་དལ་འབྱོར་གྱི་ལུས་རྟེན་འདི་ཡི་སྟེང་ནས་དམ་པའི་ཆོས་ལ་ཐོས་བསམ་སྒོམ་གསུམ་རྣམ་པར་དག་པ་ཞིག་བསྒྲུབས་ཏེ་མ་རྒན་སེམས་ཅན་དེ་དག་ཐམས་ཅད་རྣམ་གྲོལ་གཏན་གྱི་བདེ་བ་དམ་པ་བླ་ན་མེད་པ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་མཆོག་ལ་འགོད་པར་བྱ་སྙམ་པའི་བསམ་པ་བྱང་ཆུབ་མཆོག་ཏུ་ཐུགས་བསྐྱེད་པ་སྔོན་དུ་འགྲོ་བ་དང་བཅས་པའི་སྒོ་ནས་གསན་པར་ཞུ། ད་ཨ་ནི་འབདཝ་ད་དང་པ་བྱང་ཆུབ་མཆོག་ཏུ་ཐུགས་བསྐྱེད་དེ་གིས་སྦེ་གསན་དགོཔ། དེ་གནམ་མེད་ས་མེད་གལ་ཆེ་དྲགས་ཨིནམ་འདི་ལྟ་བུ་ར་ཞུ་དོ། ཏེ་དེ་ཁ་ལུ་ཀུན་སློང་ཀུན་སྤྱོད་ལེ་ཤ་ཡོད། ཏེ་ཨ་ནི་ཚུ་གི་ཏེ་གནས་ཚུལ་ཅིག་ཁ་ཙ་ལས་ཚར་གཅིག་ཞུ་ཚུགས་པ་ཅིན་ཟེར་ཁྱེད་ར་ཚུ་ལུ་ཞུ་ཡི། ད་ཨ་ནི་འབདཝ་ད་ང་བཅས་ར་ཆ་ཁྱབ་དང་པ་ར་དལ་འབྱོར་གྱི་མི་ལུས་འདི་ཐོབ་པར་དཀའ། མི་ལུས་འདི་ཐོབ་འོང་ས་ཅི་རུང་སངས་རྒྱས་འཇིག་རྟེན་ནང་མ་བྱོན་མི་གི་བསྐལ་པ་ལེ་ཤ་ཡོད། ད་སངས་རྒྱས་འཇིག་རྟེན་ནང་བྱོན་མ་མཇལ་བར་དཀའ། སངས་རྒྱས་འཇིག་རྟེན་ནང་བྱོན་ཏེ་འབད་ས་ཅི་རུང་སངས་རྒྱས་ལ་ལུ་ཅིག་ཆོས་མ་གསུངས་པར་སྐུ་མྱ་ངན་ལས་འདས་མི་ཡོད། ཏེ་ད་རེས་སྟོན་པ་ཤཱཀྱ་ཐུབ་པའི་ཆོས་ཀྱི་འཁོར་ལོ་རིམ་པ་གསུམ་དུ་བསྐོར་ཏེ་གིས་སྦེ་ཏེ་ཡོད་མི་འདི་དེ་ལས་ང་བཅས་ར་སྐལ་བ་བཟང་ཤོས་ཨིན་མས། ད་དེ་གནམ་མེད་ས་མེད་དཀའ་དྲགས་ཨིན། ད་སངས་རྒྱས་བྱོན་ཆོས་གསུངས་འབད་ས་ཅི་རུང་སངས་རྒྱས་ཀྱི་བསྟན་པ་འདི་ནུབ་ཡར་སོང་པ་ཅིན་ཏེ་ང་བཅས་ལུ་དེ་ལས་ག་གིས་ལམ་སྟོན་མཛད་མི་མེད། ཨ་ནི་འབད་ནི་འདི་གིས་ད་རེས་དེ་མ་ཡིན་པར་སངས་རྒྱས་བྱོན་ཆོས་གསུངས་སངས་རྒྱས་ཀྱི་བསྟན་པ་གནས། ཏེ་དེ་ལས་ཡོད་ནི་འདི་གནམ་མེད་ས་མེད་ཀྱི་སྐལ་བ་བཟང་ཤོས་ཨིན། འོ་ད་སངས་རྒྱས་བྱོན་ཆོས་གསུངས་སངས་རྒྱས་ཀྱི་བསྟན་པ་གནས་ཡོད་ས་ཅི་རུང་སངས་རྒྱས་ཀྱི་བསྟན་པ་ཟེར་མི་འདི་དམ་པའི་ཆོས་འདི་ཨིན། དམ་པའི་ཆོས་ཟེར་མི་འདི་ང་བཅས་ར་སེམས་བཅོས་ཁ་རྐྱབ་ནི་སྨན་ཨིན། ཨ་ནི་སྨན་འདི་བཏང་མི་གི་དྲུང་འཚོ་བཟུམ་འདི་བླ་མ་དགེ་བའི་བཤེས་གཉེན་འདི་མེད་པ་ཅིན་ང་བཅས་ལུ་ལམ་སྟོན་འབད་མི་མེད། ཏེ་དེ་གནམ་མེད་ས་མེད་ཀྱི་སྐྱོན་དྲགས་ཅིག་ཨིན། ད་ཨ་ནི་འབད་ནི་འདི་ང་བཅས་ར་ཆ་ཁྱབ་ཀྱིས་བསམ་བློ་ལེགས་ཤོམ་སྦེ་བཏང་དགོ། དང་པ་ར་མི་ལུས་ཐོབ་པ་འདི་གནམ་མེད་ས་མེད་ད་དལ་འབྱོར་གྱི་ཆོས་18ཀྱི་མི་ལུས་ཐོབ་ནི་འདི་གནམ་མེད་ས་མེད་དཀའ་དྲགས་ཨིན་པ་འདི་ཐོབ་ཡོད་མི་འདི་ལུ་ང་བཅས་ར་གིས་དགའ་ཚོར་བསྐྱེད་དེ་གིས་སྦེ་ཏེ་བར་དོ་མ་བཏངམ་ཅིག་འབད་ནི་གི་བསམ་བློ་བཏང་དགོ། དེ་ལས་སངས་རྒྱས་ཀྱི་བསྟན་པ་སངས་རྒྱས་བྱོན་སངས་རྒྱས་ཀྱི་བསྟན་པ་དང་མཇལ་སངས་རྒྱས་ཀྱི་ཆོས་གསུངས། ད་ཆོས་འདི་དེ་ལས་འཇིག་རྟེན་གྱི་ཁམས་ནང་ཡུན་དུ་གནས། འོ་དེ་སྟོན་པའི་བླ་མ་དགེ་བའི་བཤེས་གཉེན་དང་མཇལ། ཏེ་ཨ་ནི་སྦེ་ཡོད་མི་ཚུ་ལུ་བསམ་བློ་བཏང་ཞིན་ན་སྦེ་ང་བཅས་ར་གིས་བྱང་ཆུབ་མཆོག་ཏུ་སེམས་བསྐྱེད། བསམ་བློ་ཨ་ནི་ཚུ་བཏང་ཞིན་ན་སྦེ་ཉན་དགོཔ་འདི་གལ་ཆེ། བར་ན་ཁོ་ལུ་འབད་ས་ཅི་རུང་ཡང་ང་བཅས་ར་ཆོས་ཀྱི་ཚིག་འདི་ཚུ་ཡང་བརྗེད་མ་སོངམ། དོན་དག་འདི་ཚུ་ཡང་སེམས་ལུ་བསྐྱེད་དགོཔ་གནམ་མེད་ས་མེད་གལ་ཆེ་དྲགས་ཨིན། ད་དེ་ལས་མཇུག་ལས་དེ་ལས་བྱུང་ཡི་གི་དགེ་རྩ་འདི་འབད་ས་ཅི་རུང་ང་བཅས་ར་གིས་དུས་ཚོད་ཆུད་ཟོས་སུ་བཏང་མ་ད་པར་ཞིན་ན་ད་ཆོས་ཞུ་ཡི་གི་དགེ་བ་འདི་གིས་རང་གི་སེམས་ལུ་ཕན་ཐོགས། དེ་ལས་བྱུང་ཡི་གི་འབྲས་བུ་འདི་གིས་ནམ་མཁའ་དང་མཉམ་པའི་སེམས་ཅན་ག་ར་ནམ་མཁའ་ད་དེ་ལས་བླ་ན་མེད་པ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་གྱུར་ཅིག། ངེའི་དགེ་བའི་རྩ་བ་འདི་གིས་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་གནས་སྐབས་ཀྱི་སྡུག་བསྔལ་དང་བྲལ་བདེ་བ་དང་ལྡན་བཅུག། མཐར་ཐུག་འབད་ས་ཅི་རུང་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་གྱུར་ཅིག་ ཟེར་གྱི་བསམ་བློ་དང་བཅས་ཏེ་དགེ་རྩ་བསྔོ་དགོ། དང་པོ་གསུམ་གྱིས་ཟིན་དགོ། ད་ཨ་ནི་ཚུ་ཐུགས་ལུ་ལེགས་ཤོམ་སྦེ་བསྣམ་གནང་ཟེར་ཞུ་ནི། ད་མ་གཞི་ཆེ་བསྟོད་ཀྱི་མཛད་རྗེས་མེད་རུང་དེ་ལས་ད་ང་བཅས་ར་ད་ཨ་ནི་མེད་མེད་བཅོས་དོ་བཟུམ་འདི་ལེ་ཤ་ཅིག་ར་འབད་དོ། ད་ཨ་ནི་བཟུམ་སྦེ་ག་ལས་ཁྲེལ་ཁྲེལ་འདི་སེམས་མེད་སུན་ཀ་ཀ་འབདཝ་མས། ཏེ་ཅིག་ལས་མནོ་བསམ་བཏངམ་ད་ད་ང་བཅས་ར་སེམས་བསྐྱེད་ཟེར་མི་འདི་བཀྲ་མ་ཤིསཔ་འདི་མ་འབད་བ་ཅིན་ཏེ་དེ་ལས་ཆོས་འདི་གིས་སེམས་ཅན་ལུ་ཕན་བཏགས་དགོ་པས་མི་མནོ་རུང་ག་ར་ལེགས་ཤོམ་ཨིན་པ་ཅིན། ད་ཨ་ནི་འབད་ནི་འདི་གིས་ད་ས་རྒྱན་དོ་ངེའི་ཁ་ཐུག་ལས་ཏེ་ཆ་ཁྱབ་ཀྱིས་དེ་ལས་ལ་ལུ་ཅིག་གིས་དེ་ལས་མེད་མེད་བཅོས་ནི་གི་རྩིས་མ་རྐྱབ་པར་ཞིན་ན་ཨ་ཙི་ཙི་རྩ་རྒྱས་པ་ཅིན་ཏེ་དེ་ལས་སྦྱང་ནི་འདི་ལེགས་ཤོམ་བཟོ་ནི་གི་ཏེ་དེ་ལས་ས་གོ་ནང་ཕར་འཛུལ་ནི་ཅིག་ཐོན་ར་ཐོན་འོང་། ད་ཨ་ནི་འབདཝ་ད་ཐུགས་བཞེད་ག་དེ་དྲག་དྲག་གནང་གནང་ཟེར་ཞུ་ནི། ད་ད་རིས་ད་ལྟོ་ཞུ་དོ་བཟུམ་སྦེ་ཞིན་ན་བྲན་མོ་གཡུལ་མི་ཀ་ཏ་ཡ་ན་ལ་གཡུལ་བཙོངས་པའི་ལེའུ་ཟེར་མི་འདི་ཨིན་མས། ད་དེ་ཡང་ཡ་འཕགས་པ་ཀ་ཏ་ཡ་ན་ཟེར་མི་འདི་དེ་ལས་སངས་རྒྱས་ཀྱི་སློབ་མ་ཉན་ཐོས་གནམ་མེད་ས་མེད་ཀྱི་ཁྱད་པར་དུ་འཕགས་པ་ཅིག་ཨིན་མས། ད་དེ་ལས་འཕགས་པ་ཀ་ཏ་ཡ་ན་ཆེན་མོ་ཡུལ་ཨུ་པ་ཏེ་ན་ཟེར་མི་ཁར་བཞུགས་པའི་གི་སྐབས་ལུ་ཨིན་མས། ཡུལ་དེ་ནང་ལུ་དེ་ལས་ཏེ་ད་ཁྱིམ་དང་ལོངས་སྤྱོད་དང་ལྡན་པ་གནམ་མེད་ས་མེད་ཀྱི་ཕྱུགཔོ། དེ་འབདཝ་ད་ཟ་མ་ཧོམ་འཐུང་མ་ཧོམ་མ་སྡོད་མི་གི་སེར་སྣ་ཅན། རྒྱུད་ལུ་བྱམས་སྙིང་རྗེ་མེད་པར་ཁྲོ་གཏུམ་ཅན། བྲན་གཡོག་ལ་སོགས་པ་ག་ར་ལུ་འབད་ས་ཅིག་རུང་གནམ་མེད་ས་མེད་ཀྱི་གཟན་དྲགས་སྡང་དྲགས་འབད་མི་ཅིག་ཨིན་མས། དེ་ལས་ད་ཨ་ནི་ལུ་དེ་ལས་བྱ་རོག་གཡོག་རྐྱབ་མི་བྲན་གཡོག་ཨང་རྒས་ཅིག་ཡོད་པའི་ཟེར་མས། ད་ཨང་རྒས་འདི་ལྟ་བུ་ན་བུ་འབད་དགོ་པའི་ལཱ་འདི་ཚུ་གནམ་མེད་ས་མེད་ག་ནི་བ་སྡུག་ལཱ་ཁག་ཙང་ཙ་ར་འབད། ད་དེ་སྦེ་འབད་ས་ཅིག་རུང་གཟུགས་ཁ་ལུ་གོ་ལ་ཡང་དེ་ལས་འོ་དོ་དོ་མེད། ཁ་ལུ་ཟ་ནི་གི་བཞེས་སྒོ་ཡང་དེ་ལས་ལེགས་ཤོམ་མི་ཐོབ། ཕོཝ་འགྲངས་མ་ཐོབ། དུས་རྟག་བུ་ར་ཚོགས་དང་རྫོགས་ནི་མེད། སྦོ་སྡུག་སྡུག་ས། ད་ཨ་ནི་སྦེ་འབད་ནི་འདི་དེ་ལས་ད་ཨང་རྒས་འདི་མནོ་བསམ་བཏང་མ་ཚུགས་པར་ད་འབདན་ད་ང་ལྕེབས་ཤིཝ་དྲག་ནི་མས་ཟེར་མནོ་སྟེ་གི་སྦེ་དེ་ལས་ཏེ་ད་དེ་ལས་ཆུ་དབོག་པར་འགྱོ་བའི་ཞོར་ཁ་ལུ་ཆུ་ནང་ལྕེབས་ཤི་ནི་སྦེ་དེ་ལས་ཏེ་ཆུ་དབོག་ནི་གི་ཧོད་འདི་འབག་སྦེ་ཏེ་དེ་ལས་ཏེ་ཕར་ཆུ་སྦོམ་ཅིག་གི་མཐའ་མར་སོང་སོངམ་ཨིན་མས། ཏེ་ཆུ་སྦོམ་འདི་གི་མཐའ་མ་ལུ་ལྷོདཔ་ད་ལུ་དེ་ལས་སྐད་གནམ་མེད་ས་མེད་རྐྱབ་སྟེ་གི་སྦེ་ཨང་རྒས་སེམས་སྐྱོ་སྟེ་གི་སྦེ་དེ་ལས་ངུ་ངུཝ་ཨིན་མས། དེ་ལས་ཏེ་འཕགས་པ་ཀ་ཏ་ཡ་ན་དེ་ལས་ཁོ་མངོན་ཤེས་མངའ་རྫུ་འཕྲུལ་མངའ་སྦེ་འབད་ནི་འདི་གིས་ཏེ་ཨང་རྒས་འདི་ཨ་ནི་ཚུན་ཚོད་ཀྱི་སྡུག་བསྔལ་ཕོགཔ་འཕགས་པའི་མངོན་ཤེས་ཀྱིས་གཟིགས་པའི་ཤུལ་སྐད་ཅིག་མ་ཉིད་དུ་དེ་ལས་ཏེ་ཨང་རྒས་འདི་འབད་སར་འོང་སྟེ་གི་སྦེ་ཏེ་ཁྱོད་ག་ཅི་སྦེ་དེ་ཚུན་ཚོད་ཀྱི་སྡུག་བསྔལ་ཕོགཔ་སྨོ་ཟེར་དྲིཝ་ད་འཕགས་པ་ང་ལོ་རྒས་ཤོས་ཨ་ནེམ་ཅིག་ཁར་ཡར་སོ་ཡི་ཟེར། ཡར་སོང་ས་ཅིག་རུང་ང་ལུ་གྱོན་ནི་མེད། ཟ་ནི་མེད། དབུལ་ཞིང་ཕོངས་པ། ཨ་ནི་ཚུན་ཚོད་ཀྱི་དཀའ་ལས་ཆེ་བའི་གི་ལཱ་འབད། རོགས་ལས་ཚོགས་དང་འདུ་སྦོ་སྡུག་སྡུག་ས་ཨ་ནི་བཟུམ་སྦེ་ཏེ་སྡོད་ས་ཅིག་རུང་ང་ཤི་མ་བཏུབ་པར་ད་ཨ་ནི་སྦེ་ག་ཅི་སྦེ་སྡོད་དགོཔ་ཨིན་ན་མནོ་སྟེ་གི་སྦེ་ཏེ་ང་ངུ་དགོ་མི་གི་རྒྱུ་མཚན་འདི་འདི་ཨིན་ཟེར་ད་ཨང་རྒས་ངུཝ་མས། དེ་ལས་ཏེ་ད་འཕགས་པ་ཀ་ཏ་ཡ་ན་གསུངམ་ཨིན་པས། དེ་ལས་ཨང་རྒས་ལུ་ཏེ་ཁྱོད་སྤྱང་ཀ་འདི་བཙོང་གནང་བ་ཏེ། ཏེ་སྤྱང་ཀ་འདི་བཙོང་གནང་བ་ཅིན་ཏེ་ཕྱུགཔོ་སྦེ་སྡོད་འོང་ཟེར་གསུངམ་མས། དེ་ལས་ཏེ་ད་ཨང་རྒས་ཀྱིས་སླབ་མས། ཝའི་ཏེ་སྤྱང་ཀ་བཙོང་བཏུབ་ཨིན་ན། ག་དེ་སྦེ་བཙོང་ནི་ཡོདཔ་སྨོ། ཏེ་སྤྱང་ཀ་ཉོ་མི་ཅིག་ཐོན་འོང་ག་ཟེརཝ་ད་འཕགས་པ་ཀ་ཏ་ཡ་ན་གིས་གསུངམ་མས། བཙོང་ནི་ཡོད་ཝའི། སྤྱང་ཀ་བཙོང་ནི་ཡོད། བཙོང་ཤིག་ཟེར། ཚར་གསུམ་གསུངམ་མས་འཕགས་པ་གིས། ཏེ་ད་ཨང་རྒས་ཀྱིས་དྲིཝ་མས། ཏེ་སྤྱང་ཀ་བཙོང་ཐངས་འདི་ག་དེ་སྦེ་བཙོང་དགོཔ་ཨིན་ན་ཟེརཝ་ད་ལུ་དེ་ལས་ཏེ་ག་དེ་སྦེ་བཙོང་མ་ཤེས་དྲག་ག་ཟེར་ཞུཝ་ད་ལུ་དེ་ལས་འཕགས་པ་གིས་གསུངམ་ཨིན་མས། ཁྱོད་ཐད་རི་བ་རི་ར་དེ་ལས་ཁྱོད་སྤྱང་ཀ་འདི་བཙོང་ནི་གི་མནོ་བསམ་ཡོད་པ་ཅིན་ང་གིས་ག་སྟོན་དོ་བཟུམ་སྦེ་འབད་ཤིག་ཁྱོད་ར། ད་ཨ་ནི་འབད་བ་ཅིན་སྤྱང་ཀ་བཙོང་ནི་ཡོད་ཟེར། ཏེ་ད་ཨང་རྒས་སླབ་མས། ད་འཕགས་པ་གིས་ཏེ་སྤྱང་ཀ་བཙོང་ཐངས་ཅིག་ར་ང་ལུ་སྟོན་གནང་ནི་ཡོད་པ་ཅིན་ཏེ་ང་གིས་དེ་སྦེ་ར་འབད་འོང་ཟེར་ཞུཝ་ད་འཕགས་པ་ཀ་ཏ་ཡ་ན་གིས་གསུངམ་ཨིན་མས། ཁྱོད་ར་ཧེ་མ་ར་དེ་ལས་ཏེ་ད་རྐངམ་ལགཔ་དང་གཟུགས་ལེགས་ཤོམ་སྦེ་ཆུ་འཁྱུ་ཤིག། ད་ཨ་ནི་གི་ཤུལ་མ་ལུ་ཁྱོད་ཀྱིས་སྦྱིན་པ་ཅིག་བཏང་ཤིག་ཟེར་དེ་ལས་གསུངམ་ཨིན་མས། ཏེ་ཨང་རྒས་ཀྱིས་སླབ་མས། ཡ་ཏེ་ང་ལུ་སྦྱིན་པ་བཏང་ནི་གི་རྒྱུ་ཟེར་མི་འདི་གོ་ལ་ལྷནམ་ཅིག་ར་མེད། ག་ཅི་བྱིན་ན། ད་ནཱ་ཆུ་དབོག་ནི་གི་ཧོད་འདི་ཡོད། བུམ་པ་འདི་ཡོད། ཏེ་དེ་ནི་འདི་རུང་ཡང་སྦྱིན་བདག་གིས་ངེ་གི་མེན། ང་ལུ་དབང་ཆ་ག་ནི་མེད་ཟེར་དེ་ལས་གསུངམ་མས། ཏེ་ཞུཝ་མས། ཏེ་འཕགས་པ་གིས་གསུངམ་ཨིན་མས། དེ་ལས་ཏེ་ཁྱོད་ར་ཁྱོད་རྐངམ་ལགཔ་ཆུ་འཁྱུ་ཧིང་སངས་ས་འབད་ཞིན་ན་ཏེ་དེ་ལས་ཏེ་ངེའི་ལྷུང་བཟེད་འདི་ཁྱོད་ལེན་ཞིན་ན་ཨ་ནི་གི་ནང་ཁོག་ནང་ལུ་ཏེ་ཆུ་གཙང་ཏོག་ཏོ་གིས་བཀང་ཞིན་ན་ང་ལུ་ཕུལ་ཤིག། ཏེ་ང་གིས་ཁྱོད་ལུ་ད་ཆུའི་སྦྱིན་པ་ང་ལུ་ཕུལ་ཡི་གི་ཏེ་དགེ་རྩ་འདི་བསྔོ། ཏེ་སྦྱིན་པའི་ཚིགས་སུ་བཅད་པ་འདི་ཏེ་ང་གིས་བརྗོད་གེ། ཏེ་ཨ་ནི་གིས་དེ་ལས་ཁྱོད་ལུ་ཕན་ཐོགས་འོང་ཟེར་གསུངས་ཏེ་གི་སྦེ་ཏེ་ཨང་རྒས་དགའ་དྲགས་ཏེ་དེ་ལས་གནམ་མེད་ས་མེད་དེ་ལས་ཏེ་ཨ་ནི་མོ་ར་ཆུ་ལས་བྱིན་པའི་ཆུ་དེའི་ཤུལ་མ་ལུ་འཕགས་པའི་གི་ལྷུང་བཟེད་འདི་བཤུ། ཏེ་ཆུ་འཁྱུ། དེ་གི་ནང་ཁོག་ནང་ལུ་ཆུ་ཧིང་སངས་ས་སྦེ་དེ་སྦེ་དེ་ལས་ཏེ་འཕགས་པ་ལུ་ཕུལཝ་ཨིན་མས། ཏེ་འཕགས་པ་གིས་དེ་ལས་ཏེ་ཨང་རྒས་ལུ་ཐུགས་བརྩེ་བ་ཆེན་པོའི་སྒོ་ལས་དེ་ལས་ཏེ་ཆུ་དེ་ཡར་བཞེས། ད་ཁོ་རའི་གི་ཕྱག་ཞབས་བསིལ། ཁོ་རའི་ཞལ་ལུ་བཞེས། ད་དེ་ལས་ཨང་རྒས་ལུ་དེ་ལས་ཏེ་ནཱ་ལས་ཕར་སྐྱབས་འགྲོ་གི་ཆོས་འདི་ཚུ་གསུངས། བསླབ་ཚིགས་འདི་ཚུ་གསུངས། ད་ལྟ་བུ་ན་བ་ཨང་རྒས་ལུ་དེ་ལས་སངས་རྒྱས་ལ་ཕྱག་འཚལ་ལོ། ཆོས་ལ་ཕྱག་འཚལ་ལོ། དགེ་འདུན་ལ་ཕྱག་འཚལ་ལོ་ཟེར་བརྗོད་དུ་བཅུག། ད་དེ་བཟུམ་མའི་སྐྱབས་འགྲོ་ཡང་སྦྱང་བཅུག། ད་དེ་ལས་ང་བཅས་ར་སངས་རྒྱས་ལུ་ད་དེ་ལས་ཕྱག་འཚལ་གསོལ་བ་འདེབས་པའི་གི་ཕན་ཡོན། ཆོས་ལུ་ཕྱག་འཚལ་གསོལ་བ་འདེབས་པའི་ཕན་ཡོན། དགེ་འདུན་ལུ་ཕྱག་འཚལ་གསོལ་བ་འདེབས་པའི་གི་ཕན་ཡོན། ད་ཨ་ནི་ཚུ་ག་ར་གསུངམ་མས། ཏེ་དེ་ལས་ཏེ་འཕགས་པ་གིས་གསུངམ་ཨིན་མས་ཨང་རྒས་ལུ། ཏེ་ཁྱོད་ཡར་ཁྱིམ་ནང་ལྷོདཔ་ད་ལུ་ཏེ་ཁྱོད་ར་སྡོད་ས་ཅིག་ལོགས་སུ་སྦེ་ཡོད་ག་ཟེར་རྒྱལ་མོ་གིས་ཞུཝ་ཨིན་མས། ང་སྡོད་ས་ཅིག་ལོགས་སུ་ག་ཏེ་ཡོད་ནི། ད་ང་དེ་ལས་ཏེ་ཁྱིམ་ནང་གི་ཅ་ལ་ཨ་ནེམ་ཐབ་བཟུམ། ད་དེ་ལས་ཐང་བརྡུང་ནི་གི་ཧེའུ་བཟུམ། ཅ་ལ་ཨ་ནི་ལུད་བཟུམ། ད་ཨ་ནི་ཁ་ལས་ཕར་ཉལ་ནི་མ་གཏོགས་ཅིག་ད་ང་ལུ་སྡོད་ས་གི་ས་གོ་ཟེར་བ་ར་མེད་ཟེར་སླབ་མས། དེ་ལས་ཏེ་འཕགས་པ་ཀ་ཏྱ་ཡ་ན་གིས་གསུངམ་ཨིན་མས། ཁྱོད་ཨ་ནི་ཚུན་ཚོད་ཀྱི་དེ་ལས་ལཱ་ངན་པ་འབད། དཀའ་སྡུག་གནམ་མེད་ས་མེད་མྱོང་། རོགས་ཀྱི་བརྡུང་བཟོ་འབད། ཨ་ནི་སྦེ་འབད་མི་འདི་ལུ་སེམས་མ་དགའཝ་མ་འབད། ཁྱོད་ཧེ་མ་ཨ་ནི་སྦྱིན་བདག་འདི་ཚུ་བཟུམ་སྦེ་མི་དབང་ཅན་སྟོབས་ཅན་ཨ་ནི་བཟུམ་ཅིག་ལུ་སྐྱེ་དགོ་འོང་། ཨ་ནི་གི་སྐབས་ལུ་ཏེ་དེ་ལས་ཁྱོད་ཀྱིས་རོགས་ལུ་ཨ་ནི་སྦེ་འབད་འབདཝ་འོང་། ད་ཨ་ནི་འབད་ནི་འདི་གིས་ཁྱོད་ར་རྩ་འགེངས་ཏེ་ར་དེ་ལས་ཁྱོད་རའི་གི་ལན་ཆགས་ཨིན་མས། ཨ་ནི་ལན་ཆགས་འདི་དག་ནི་གི་ཆེད་དུ་ལུ་ལཱ་འདི་ཚུ་རྩ་འགེངས་ཏེ་གི་སྦེ་འབད་ད་གསུངམ་མས། ད་ཨ་ནི་འབདཝ་ད་ཁྱོད་ར་ཕྱི་རུ་སྦྱིན་བདག་ཚུ་ཉལ་ཚར་བའི་གི་ཤུལ་མ་ལུ་ཏེ་ཁྱོད་ར་ཕར་སྒོ་ཡི་གི་རྒྱབ་བཟུམ་ཅིག་ཁར་ད་ཨ་ནེམ་ཅིག་ཁར་སྡོད་ཞིན་ན་སྦེ་དེ་ལས་ཁྱོད་ར་རྩྭ་ཡི་གདན་ཅིག་བཏིང་ཨ་ནི་ཁར་སྡོད། ཏེ་གཞན་མནོ་བསམ་བཏང་ནི་ག་ར་བཞག་ཞིན་ན་དེ་ལས་ཏེ་སངས་རྒྱས་ཡིད་ལ་བྱེད་པའི་གི་དེ་ལས་ཏེ་ཏིང་ངེ་འཛིན་ཅིག་སྒོམ་ད་གསུངམ་མས། སངས་རྒྱས་ཡིད་ལ་བྱེད་པའི་ཏིང་ངེ་འཛིན་ཟེར་བ་ཅིན་ད་སངས་རྒྱས་མ་གཏོགས་ག་ནི་དྲན་ནི་མེད་པར། ཨོ་སངས་རྒྱས་ཟེར་མི་འདི་མཚན་བཟང་པོ་32 དཔེ་བྱད་བཟང་པོ་80 གིས་བརྒྱན་པའི་སྐུ། གསེར་གྱི་རི་བོ་ལྟ་བུ་ལྷམ་མེ་ལྷན་ནེ་ལྷང་ངེར་ཉིད་དུ་འོད་དང་འོད་ཟེར་དང་བཅས་པའི་གི་སྒོ་ལས་ཐུགས་བརྩེ་བ་ཆེན་པོའི་གི་སྒོ་ལས་རང་ལུ་གཟིགས་པ་མི་འོས་ཀྱི་སྒོ་ལས་གཟིགས་ཏེ་གི་སྦེ་ཡོད་ཟེར་བའི་དད་པ་དང་མོས་གུས་དང་བཅས་པའི་གི་སྒོ་ལས་ཨ་ནི་སྒོམ་ཟེར་གསུངམ་མས། ཨ་ནི་ང་བཅས་ར་གིས་སྒོམ་ར་སྒོམ་དགོ་སྨ་རེ། ཏེ་ཆོས་སྒོམ་པ་ཅིན་བཀྲ་མ་ཤིསཔ་གནམ་མེད་ས་མེད་མེད་པས། འོ་ཏེ་དེ་ལས་ང་བཅས་ར་ཨ་ནི་ཆོས་མ་སྒོམ་པར་ལྟ་བུ་ན་བུ་ར་གང་སྦེ་སྒོམ་མས། ཏེ་ད་ལྟས་ངན་འདི་ཚུ་ཅིག་ཅིག་མེན་མེན་ཆོས་ག་ལོང་ངམ་སྦེ་སྡོདཔ་ད་ད་ཨ་ནི་ལེགས་ཤོམ་ནང་ཕར་སྦྱང་ནི་ཚུགས་འོང་མི་ད་ནི། ད་ཨ་ནི་ང་བཅས་ར་ཆ་ཁྱབ་སྒོམ་དགོ་ས་ཆོས་འདི་སྨ་རེ། ད་ཆོས་འདི་མ་སྒོམ་པ་ཅིན་ཡར་ལས་གོ་ཡི་ལོ་མར་ལས་ཐོབ་ཅི་ལོ་ཕར་ལས་ག་ཅི་མེད་ལོ་ཚུར་ལས་ག་ཅི་མེད་ལོ། ཉན་ནི་འདི་ག་ནི་བ་མངམ་སྦེ་སྦེ་མཐོང་ནི་འདི་ག་ནི་བ་མངམ་འགྱོ་ནི་འདི་ག་ནི་བ་མངམ་བཅའ་མར་གཏོགས་ནི་འདི་ག་ནི་བ་མངམ། ཨའོ་ད་རེས་དེ་གིས་མ་ཁོམ་ལོ་ནངས་པ་དེ་གིས་མ་ཁོམ་ལོ་ཟེར་སྦེ་སེམས་འདི་ནང་ལྷོདཔ་ད་ར་རེ་སི་ཟེར་མི་འདི་ཆུང་ཀུ་ཅིག་མེད། ད་ཨ་ནི་བཟུམ་སྦེ་ཡར་སོང་པ་ཅིན་ཏེ་དེ་ལས་སྨན་ཁང་ཡོད་ཚད་ཅིག་བཤལ་སྨོ། ད་དཔེ་ཅིག་བཞག་པ་ཅིན་ང་ད་རེས་ཕར་ཨ་མི་རི་ཀའི་སྨན་ཁང་ནང་འགྱོ་དོ་ལོ། ད་རེས་བེང་ཀོག་ལུ་འགྱོ་དོ་ལོ། ད་རེས་ཇ་པཱན་ལུ་འགྱོ་དོ་ལོ། ཨ་ནི་བཟུམ་སྦེ་ཏེ་སྨན་ཁང་ནང་ལས་ལོགཔ་ད་ཁྱོད་འདི་དྲག་ཅི་ག་ཟེར་ད་དེ་ཅིག་ར་ཨིན་མས་ཟེར། ད་ཨ་ནི་བཟུམ་སྦེ་ང་བཅས་ར་གི་སེམས་འདི་ཏེ་དེ་ལས་བཅོ་ཁ་རྩ་ལས་མ་རྐྱབ། གཏོགས་ནི་འདི་ག་ནི་གིས་ཏེ་གཏོགས་པ་དེ་བ་ཅིན་ཕན་མི་ཐོགས་པས། ད་ཨ་ནི་མི་འདི་ཏེ་རྒན་མོ་ཡང་ཏིང་ངེ་འཛིན་སྒོམ་བཅུག་མས་འཕགས་པ་གིས་དེ་ལས། ད་ཨ་ནི་སྦེ་སྦེ་ཏེ་དེ་ལས་ཏེ་མོ་གིས་ཏེ་ལྟ་བུ་ར་དེ་ལས་ཏེ་ཕྱི་རུ་ག་ར་མི་ཐལཝ་ད་དེ་ལས་ཏེ་གཞན་ཁྱིམ་ནང་ཁོག་ནང་ར་དེ་ལས་འོང་མི་སྟེར་བས། ཕྱི་ལས་ཕར་ཡོདཔ་འབད་ནི་མ་གཏོགས། ཨ་ནི་ཁྱིམ་ནང་ཁོག་ནང་སྒོ་རྒྱབ་འཛུལ་ཏེ་གི་སྦེ་ད་ཨ་ནི་མི་སྒོམ་སྟེ་སྡོདཔ་ཨིན་མས། དེ་ལས་ཏེ་ད་དེ་ལས་ཚར་གཅིག་འབདཝ་ད་ཏེ་ཨང་རྒས་ཤི་སོང་ནུག། དེ་ལས་ཏེ་ཤི་ཚརཝ་ཅིག་ཕྲང་ཕྲང་ཡང་33 གི་ལྷ་ལུ་སྐྱེས་ཤི་ནུག། དེ་ལས་ཏེ་ད་ནངས་པ་དེ་ལས་ཏེ་ཁྱིམ་གྱི་སྦྱིན་བདག་ཨམ་འདི་ལོང་སྟེ་གི་སྦེ་དེ་ལས་ཁྱིམ་གྱི་ནང་ན་ལུ་བལྟཝ་ད་ཨང་རྒས་འདི་ཁྱིམ་ནང་ལུ་ཤི་སོཔ་མཐོང་སྟེ་ཙིགཔ་ཟ་གནམ་མེད་ས་མེད། དེ་ལས་ད་ཁྱིམ་ནང་ར་འོང་མ་སྟེར་ནི་འདི་གིས་ཨང་རྒས་འདི་ཁྱིམ་ནང་ར་འོང་མ་སྟེར་བར་བཞག་བཞགཔ་མི་འདི་ད་ག་ཅི་སྦེ་ནང་ཁོག་ནང་འཛུལ་ཤི་ཡི་ན། ཏེ་རྐངམ་ལུ་རྩྭ་ཡི་ཐགཔ་བཏགས་ཏེ་གི་སྦེ་དྲུད་ད་དེ་ལས་ཏེ་ཕར་དུར་ཁྲོད་ཁར་བསྐྱལ་ནུག། ཏེ་ད་ཨ་ནི་ཚེ་ནང་ལུ་དེ་ལས་ཡང་ད་ཨང་རྒས་འདི་ག་ལས་ནཱ་ལས་དབུགས་ཆདཔ་ཅིག་རུང་ཡང་33གི་ལྷ་ཡི་བུ་ཅིག་ལུ་སྐྱེས་ཤི་ནུག། དེ་ལས་ད་ལྷ་ཡི་བུམོ་བསོད་ནམས་ཆེ་མི་འདི་ཚུ་ཏེ་དེ་ལས་ཏེ་འཁོར་གནམ་མེད་ས་མེད་འདུག་པ། ཏེ་ ད་ལྷ་ཡི་སྲས་འདི་ལུ་ཡང་ཏེ་ལྷ་ཡི་བུམོ་500གིས་བསྐོར་ཏེ་གི་སྦེ་ཏེ་འདི་ནང་ལུ་གནམ་མེད་ས་མེད་ཀྱི་ཏེ་རྩེད་དགའ་ལ་རོལ་དགའ་ཏོག་ཏོ་སྐྱིད་ཏོང་ཏོ་ཕུན་སུམ་ཚོགས་ཏོག་ཏོ་སྦེ་ད་ཨ་ནི་སྦེ་སྡོདཔ་ཨིན་མས། དེ་ལས་ད་ཨ་ནི་ལྷ་ལུ་སྐྱེ་མི་འདི་ཚུ་དེ་ལས་ཁོ་ར་དབང་པོ་རྣོ་དྲགས་ཡོད་མི་འདི་ཚུ་ཝའི་ང་ག་ཏེ་ལས་ཚེ་འཕོས་ཏེ་གི་སྦེ་འདི་ནང་སྐྱེ་དགོཔ་ཨིན་ན་ཟེར་དྲནམ་ད་ལུ་ཨ་ནི་ཧ་གོ་དོ་ཡོདཔ་མས། དེ་ལས་ཤེས་དོ་ཡོདཔ་མས། དེ་ལས་ཏེ་དབང་པོ་རྟུལ་པོ་འདི་ཚུ་གིས་ཨ་ནི་མི་ཤེས་དོ་ཡོདཔ་མས། དེ་ལས་ཏེ་རྒྱལམོ་འདི་ཧེ་མ་འདི་དེ་ལས་ཏེ་ཨ་ནི་སྦེ་རོགས་ཀྱི་གཡོག་རྐྱབ་བྲན་གཡོག་རྒྱུག་ཆོས་ཟེར་མི་འདི་རྣམ་ཅོ་ཁར་གོ་ནི་མེད། ད་ཚོགས་བསགས་སྒྲིབ་སྦྱང་ཟེར་མི་འདི་ག་ནི་འབད་མ་ཚུགས་པར་སྡོད་སྡོདཔ་འབད་ནི་འདི་གིས་ག་ཅི་སྦེ་ལྷ་ལུ་སྐྱེ་དགོཔ་ཨིན་ན་འདི་དེ་ལས་མ་ཤེས་པས། དེ་ལས་ཡར་ལྷ་ཡི་བདེ་བ་འདི་ལུ་ཆགས་ཡིད་ནང་ལུ་ཡེངས་སྡོདཔ་མ་གཏོགས་ཅིག་ག་ཅི་སྦེ་སྐྱེ་དགོཔ་ཨིན་ན་མི་ཤེས་པས། མ་ཤེས་པས། དེ་ལས་ད་ཨ་ནི་གི་སྐབས་ནང་ལུ་ཏེ་འཕགས་པ་ཤཱ་རིའི་བུ་འཇིག་རྟེན་མི་ཡུལ་ལུ་ཡར་སུམ་ཅུ་རྩ་གསུམ་གྱི་ལྷ་ཡུལ་ལུ་བྱོན་ཏེ་གི་སྦེ་ཡར་བཞུགས་བཞུགསཔ་ཨིན་མས། དེ་ལས་ཏེ་འཕགས་པ་གིས་དེ་ལས་ཨ་ནི་ལྷ་ཡི་བུ་འདི་ལུ་གསུངམ་ཨིན་མས། ཁྱོད་ག་ཏེ་ལས་སྐྱེ་དགོཔ་ཨིན་ན། ག་ཏེ་ལས་ཤི་ནཱ་ལྷ་ཡི་བུ་ལུ་སྐྱེ་དགོཔ་ཨིན་ན། རྐྱེན་ག་ཅི་གིས་སྦེ་སྐྱེ་དགོཔ་ཨིན་ན་ཁྱོད་ཀྱིས་ཤེས་ཅི་ག་ཟེར་དྲིཝ་ད་ཨའོ་ང་གིས་མ་ཤེས་ཟེར་ཞུཝ་མས། ཏེ་འཕགས་པ་གིས་དེ་ལས་ལྷ་ཡི་མིག་གིས་སྦེ་བལྟཝ་ད་ད་ཨ་ནི་ཚུ་རྒྱུ་མཚན་ག་ཅི་གིས་སྐྱེ་དགོཔ་ཨིན་ན་ཆ་མཉམ་ཆ་ཚང་དེ་ལས་གཟིགས་སྦེ་ཤོང་། ཏེ་ཁོ་གི་རྒྱུད་བྱིན་གྱིས་བརླབས་ཏེ་གི་སྦེ་ཁོ་ར་གིས་དེ་ལས་མནོ་བསམ་བཏང་མི་ག་ལས་ཏེ་ཤེས་ཤེསཔ་ཨིན་མས། དེ་ལས་ཏེ་ག་ཏེ་ལས་ཚེ་འཕོས་ཏེ་གི་སྦེ་སྐྱེ་དགོཔ་ཨིན་ན། རྒྱུ་མཚན་ག་ཅི་ལུ་བརྟེན་སྐྱེ་དགོཔ་ཨིན་ན་ད་ཨ་ནི་ཤེས་ཤེསཔ་ཨིན་མས། དེ་ལས་ད་ཨ་ནི་ཤེསཔ་ཅིག་ཨའོ་ད་དེ་ལས་ཏེ་ད་ར་དེ་ལས་ཏེ་མོ་ར་གི་རོ་དེ་ཕར་དུར་ཁྲོད་ཁར་བསྐྱལ་ནུག་སྨོ། ད་ལྷ་ཡི་སྲས་པོ་འདི་གིས་དེ་ལས་ད་ལྷ་ཡི་འཁོར་ལྷ་ཡི་བུམོ་500གིས་བསྐོར་ཏེ་གི་སྦེ་དུར་ཁྲོད་ལུ་འོང་སྟེ་གི་སྦེ་ཏེ་དེ་ལས་ཨང་རྒས་ཀྱི་རུས་བུ་ལུ་ཏེ་དེ་ལས་ང་བཅས་འབད་བ་ཅིན་མེ་ཏོག་གཏོར་ཏེ་གུས་བཀུར་འབད་མཆོད་པ་ཕུལ་ཕུལཝ་ཨིན་མས། དེ་ལས་སྤོས་ཀྱིས་མཆོད། ཏེ་ལྷ་ཡི་འོད་ཀྱིས་དེ་ལས་ལྷ་འདི་ཚུ་ག་ར་གཟུགས་ལུ་འོད་ཡོད་ནི་འདི་གིས་ཏེ་གྲོང་ཁྱེར་འདི་ཚུ་ནང་ལུ་ཕར་གནམ་མེད་ས་མེད་ཀྱི་འོད་ཀྱིས་ཕོག། ཏེ་ཨ་ནི་སྦེ་འོངམ་ད་ཏེ་དེ་ལས་ཨ་ནི་ཨང་རྒས་ཀྱི་སྦྱིན་བདག་ད་དེ་ལས་གནམ་མེད་ས་མེད་ཀྱི་སེར་སྣ་ཅན་གདུག་དྲགས་ཅན་འདི་དེ་ལས་ཡ་མཚན་ཆེ་སྟེ་དེ་ལས་ཏེ་མི་མང་པོ་དང་བཅས་ཏེ་གི་སྦེ་དེ་ལས་ཕར་དུར་ཁྲོད་ཁར་བལྟ་བར་སོང་སོངམ་ཨིན་མས། དེ་ལས་ཏེ་ཨང་རྒས་ཀྱི་རུས་བུ་འདི་ལུ་ལྷ་ཡི་འཁོར་འདི་ཚུ་གིས་གནམ་མེད་ས་མེད་ལྷ་འཁོར་དང་བཅས་པ་འདི་ཚུ་གིས་མཆོད་པ་ཕུལཝ་མཐོང་སྟེ་གི་སྦེ་ཏེ་ཁོང་གིས་སླབ་ཨིན་མས། དེ་ལས་མི་འདི་ཚུ་གིས་དེ་ལས་ཝའི་ཨང་རྒས་འདི་སྡོད་པ་སྡོད་གནམ་མེད་ས་མེད་ཀྱི་འགྱོ་རོགས་ར་ཅིག་སྦེ་ག་གིས་མི་དགོ་པར་སྡོད་མི་ཅིག། ད་ཤི་ཚརཝ་ད་དེ་ལས་ཏེ་དེ་གི་རོ་འདི་ལུ་ཁྱེད་ག་ཅི་ལས་བརྟེན་ཏེ་སྦེ་འབད་དགོཔ་སྨོ་ཟེརཝ་ད་དེ་ལས་ཏེ་ལྷ་འདི་ཚུ་ཆ་ཁྱབ་ཀྱིས་ད་ཨ་ནི་གི་རྒྱུ་མཚན་འདི་ཚུ་ཆ་མཉམ་ད་འཕྲོ་འཕྲོ་སྦེ་སླབ་ཨིན་མས་ཏེ། ད་ཨ་ནི་སྦེ་སླབ་སྦེ་འབད་ཞིནམ་ཏེ་དེ་ལས་ལྷ་ཡི་སྲས་པོ་འདི་དང་ད་ལྷ་ཡི་འཁོར་དང་བཅས་པ་ཏེ་འཕགས་པ་ཀ་ཏྱ་ཡ་ན་ག་བཞུགས་ས་འདི་ཁ་ཐུག་ལུ་བྱོན་ཏེ་གི་སྦེ་དེ་ལས་ཏེ་དོ་རུང་ཕར་འཕགས་པ་ཀ་ཏྱ་ཡ་ན་ལུ་དེ་ལས་ཏེ་མཆོད་པ་ཕུལ། ཏེ་འཕགས་པ་ཀ་ཏྱ་ཡ་ན་གིས་དེ་ལས་སྦྱིན་པ་བཏང་ནི་གི་ཕན་ཡོན་ཚུལ་ཁྲིམས་སྲུང་ནི་གི་ཕན་ཡོན་ད་ཨ་ནི་འདི་ཚུ་དེ་ལས་ག་ར་གསུངས། ད་ཨ་ནི་སྦེ་སྦེ་དེ་ལས་ཏེ་ད་དེ་ལས་ཁོང་འཕགས་པའི་གི་སྐུ་མདུན་ལས་དེ་ལས་ཆོས་ཐོབ་ནི་འདི་གིས་ཏེ་དེ་ལས་ང་བཅས་ར་ལྷ་ཡི་སྲས་མོ་500དང་བཅས་པ་ལྷ་ཡི་བུ་འཁོར་དང་བཅས་པ་ག་ར་དེ་ལས་སེམས་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ལ་སོགས་པའི་གི་དྲི་མ་དང་བྲལ་ཏེ་གི་སྦེ་ཆོས་ལ་ཆོས་ཀྱི་མིག་རྣམ་པར་དག་པ་ཐོབ་སྟེ་གི་སྦེ་ཏེ་ཡར་ལྷ་ཡི་གནས་ནང་ལུ་ལོག་སོང་སོངམ་ཨིན་མས། དེ་ལས་ཏེ་འཁོར་མང་པོ་ག་ར་དེ་ལས་ཆོས་སྟོན་པ་འདི་ལེགས་ཤོམ་སྦེ་ཐོས་འབད་ནི་འདི་གིས་ཏེ་དེ་ཚུ་ཆ་ཁྱབ་སྦེ་དེ་ལས་ཏེ་འབྲས་བུ་དང་པོ་རྒྱུན་དུ་ཞུགས་པ་ལས་འགོ་བཟུང་སྟེ་གི་སྦེ་རྒྱུན་དུ་ཞུགས་པ་དང་ཕྱིར་འོང་བ་དང་ཕྱིར་མི་འོང་བ་དང་ཏེ་དགྲ་བཅོམ་པའི་འབྲས་བུ་གི་བར་དུ་ག་ར་ཐོབ་ཅི་ཟེརཝ་ཨིན་མས། ད་ཨ་ནི་འབདཝ་ད་ང་བཅས་ར་ཆ་ཁྱབ་ཀྱིས་དེ་ལས་ད་ང་བཅས་ར་གིས་ཐབས་ཤེས་འབད་དེ་གི་སྦེ་འབད་བ་ཅིན་ག་ཅི་ཡང་དེ་ལས་ང་བཅས་ར་དགེ་བ་ལུ་འགྱོ་ཚུགསཔ་ཨ་ནི་སྦེ་འདུག་ག། ཨང་རྒས་ལུ་ག་ནི་ཡང་མེད་ས་ཅི་རུང་འཕགས་པའི་གི་ལྷུང་བཟེད་ནང་ལུ་ཆུ་གཙང་ཏོག་ཏོ་སྦེ་གང་ཕུལ། ཏེ་ཁོ་འཕགས་པའི་གང་ཟག་ཨིན་མས་པ། དེ་ལས་ང་བཅས་ར་བཟུམ་སྤྱིར་བཏང་མེན་མས་པ། ཏེ་དེ་ལས་ཏེ་དེ་གི་དགེ་རྩ་འདི་ཚུ་མ་བཏུབ་བཏུབ་སྦེ་བསྔོཝ་ད་ལུ་ཕན་ཡོན་ག་དེ་སྦེ་ཐོབ་པས། ཨིན་མས་གོ། ད་ལྟ་ཉིད་དུ་ཏེ་ཨ་ནི་ང་བཅས་ར་མི་ཤི་དོ་བཟུམ་ཅིག་སྦེ་ཡར་སྐྱེ་ཤོར་བ་ལྷ་ཡུལ་ལུ། དེ་ལས་ཏེ་ད་དེ་ཚུ་དེ་ལས་ཁོ་རའི་གི་མངོན་ཤེས་ཀྱིས་མ་ཤེས་ས་ཅི་རུང་ཏེ་འཕགས་པ་ཤཱ་རིའི་བུ་ཡིས་བྱིན་གྱིས་བརླབས་ཏེ་གི་སྦེ་ཏེ་མངོན་ཤེས་ཀྱིས་སྦེ་ཆ་ཚང་ཁོ་ར་གིས་ཤེས་ནུག་པ། དེ་ལས་ད་ཨ་ནི་སྦེ་འབདཝ་ད་ལུ་ད་ཕན་ཡོན་ཨ་ནི་སྦེ་འདུག། ད་ཨ་ནི་འབདཝ་ད་གཙོ་བོ་སྦྱིན་པའི་ལེའུ་ཨིན། སྦྱིན་པ་གཏོང་ནི་གི་ཕན་ཡོན་ག་དེ་སྦེ་ཡོདཔ་ཨིན་ན། ད་ཨ་ནི་ཁ་ཙ་ཞུ་དོ་བཟུམ་སྦེ་ང་བཅས་ར་དང་ཆ་ཁྱབ་ཨིན་ཏེ། ད་ཨ་ནི་གི་སྦྱིན་པ་འདི་གི་རྒྱུ་དེ་དེ་ལས་སྡིག་པ་དང་མ་འདྲེས་པ་རྣམ་པར་དག་པ། ད་དེ་ལས་ཕུལ་སའི་གི་ཡུལ་དེ་དེ་ལས་ཡུལ་ཁྱད་པར་ཅན། སྤྱིར་བཏང་ལུ་བྱིནམ་ད་ཕན་ཡོན་མེད་ཟེརཝ་མེན། ཡུལ་དང་ཡུལ་དེ་ལས་ང་བཅས་ར་ཆུ་ཕོརཔ་གང་བ་ར་སྤྱིར་བཏང་ཅིག་ལུ་མ་བྱིན་ས་ཅི་རུང་ད་དེ་ལས་རྡོག་མ་ཁམ་ཏོག་ཅིག་བ་མ་བྱིན་ས་ཅི་རུང་ཐ་ན་ལུ་གཏམ་སྙན་ཏོག་ཏོ་ཅིག་བ་ར་མ་སླབ་ས་ཅི་རུང་དེའི་འབྲས་བུ་དེ་ང་བཅས་ལུ་ཡུལ་དང་ཡུལ་ག་གིས་འཕྲོག་འབག་མི་ཚུགས། དེ་ལས་ ཨིན་དེ་ར་འབད་ས་ཅི་རུང་འབྲས་བུ་སྦོམ་འདི་ཐོབ་དགོ་པ་ཅིན་ཨ་ནི་བཟུམ་མའི་གི་ཡོན་ཏན་སྦོམ་ཡོད་མི་གི་སྐྱེས་བུ་དམ་པ་ཚུ་ལུ་འབྲེལ་བ་འཐབ་དགོ་པས་ང་བཅས་ར། ད་ཨ་ནི་འབད་ནི་འདི་གིས་རུང་བླ་མ་གོང་མ་འདི་ཚུ་ཨིན་མས་གོ་ཤིག། ང་བཅས་ར་ནཱ་ད་འཇིག་རྟེན་ནང་ལུ་ཡོད་དེ་དེ་ལས་ཏེ་བླ་མ་གོང་མ་ཆོས་པ་ལེགས་ཤོམ་ཨ་ནི་ཚུ་ཆེ་བསྟོད་ཀྱི་རྔ་འདི་གིས་སྦེ་མཇུག་མ་གྲུབ་ས་ཅི་རུང་ཕུལ་མི་བཞག་མི་བཟོ་ནི་མེད། ཨ་ནི་བཟུམ་སྦེ་བྱུང་མི་འདི་ཚུ་ཏེ་འདི་ཚུ་རུང་ད་ཁོང་ར་ལུ་ཧེ་མ་ལས་ར་སྦྱིན་པའི་ཕ་རོལ་ཏུ་ཕྱིན་པ་ལུ་ཏེ་དེ་ལས་ཡོངས་སུ་རྫོགས་རྫོགསཔ་ལ་ལུ་ཅིག་ཡ་ལ་ལུ་ཅིག་དེ་ལུ་བརྩོན་བརྩོནམ་ད་ཨ་ནི་གི་འབྲས་བུ་བཟུམ་ཅིག་ཨིན་མས་པ། ཏེ་དེ་ལས་ཏེ་ད་ཨ་ནི་སྦེ་འབད་ནི་འདི་ང་བཅས་ར་སྦྱིན་པ་བཏངམ་ད་ལུ་ཡང་དེ་ལས་ཨ་ནི་བཟུམ་ཚུ་དེ་ལས་ག་ར་ཧ་གོ་དགོ། ད་ཨ་ནི་རྒྱུ་ཆ་འདི་ཚུ་ཡང་དེ་ལས་སྡིག་པ་དང་མ་འདྲེས་པ་ཅིག་རང་གི་བསམ་པ་དེ་རྣམ་པར་དག་པ་ཅིག་ཕྲང་ཕྲང་ར་དེ་ལས་ང་བཅས་ཀྱིས་ལེན་དགོ་ནི། ད་དེ་ལས་ཨ་ནི་སྦེ་འབད་བ་ཅིན་ཨ་ནི་སྦེ་ཐོབ་ནི་མས་ཟེར་ནི་མནོ་བསམ་དགོ་ནི། གཏམ་སྙན་གྲགས་དགོ་ནི། ག་ཅི་འོང་མ་འབད་ས་ཅི་རུང་ཁོ་ཨ་ནི་འབད་དེས་ཟེར་ཁོ་ཨ་ནི་སྦེ་ཕུལ་དེས་ཟེར་ཨ་ནི་བཟུམ་དགོ་ནི་མནོ་བསམ་མ་བཏང་པ་ཅིན་དེ་ལས་སེམས་ཅན་ཐམས་ཅད་ཀྱི་དོན་ལུ་དེ་ལས་སངས་རྒྱས་ཀྱི་གོ་འཕང་ཐོབ་ནི་གི་དོན་ལུ་ད་ཨ་ནི་བཟུམ་སྦེ་འབད་ཚུགས་པ་ཅིན་ཏེ་ཕན་ཡོན་དཔག་ཏུ་མེད་པ་འདུག། ད་ཨ་ནི་འབད་ནི་འདི་གིས་བྲན་མོ་ཡི་གཡུལ་བཙོང་མི་ལེའུ་ཟེར་མི་འདི་ཨ་ནི་བྲན་མོ་འདི་ཨང་རྒས་རིགས་མས་སྨོ་ཤིག། གཡུལ་མོ་ཟེར་མི་འདི་སྤྱང་ཀ་ཨིན་མས། ཀ་ཏྱ་ཡ་ན་ཟེར་མི་འདི་དེ་ལས་ད་སངས་རྒྱས་ཀྱི་ཉན་ཐོས་འཕགས་པའི་གང་ཟག། ད་དེ་ལས་ཨ་ནི་གཡུལ་ག་དེ་སྦེ་སོང་ནུག་ཨིན་མས་ག། ད་སྤྱང་ཀ་འདི་སོང་ནུག། སྤྱང་ཀ་དེ་ལས་ད་དེ་ལས་མཐའ་ཡས་ཤོང་ཡར་སུམ་ཅུ་རྩ་གསུམ་པའི་ལྷ་ལུ་སྐྱེས་ཆི་ནུག་མེན་ན། དེ་ལས་ཏེ་དེའི་རྒྱུ་མཚན་འདི་ག་ཅི་སྨོ། དེ་ལས་ཏེ་ཆུ་ལྷུང་བཟེད་གང་བ་མ་ཕུལ་མེན་ན། དེ་ལས་ཨ་ནེམ་ཅིག་གི་ཕན་ཡོན་འདུག། ཨ་ནི་ང་བཅས་ར་ཆ་ཁྱབ་ཀྱིས་ཞག་དང་ཞོར་ལུ་དེ་ལས་སྦྱིན་པ་ཞག་དང་ཞོར་ལུ་བཏང་ཟེར་ང་བཅས་ར་སྨོ་དེ་ལས་སླབ་ནི་ཡོདཔ། ཏེ་དེ་ལས་ནཱ་སྤྱོད་འཇུག་ཚུ་ནང་ལས་གསུང་ནི་ཡོད། ད་ག་དེ་སྦེ་གོ་དགོཔ་ཟེར་བ་ཅིན་དང་པ་ང་བཅས་ར་མི་སེར་སྣ་ཅན་རོགས་ལུ་བྱིན་མ་ལུ་མ་དགའ་མི་ཨ་ནི་འབད་མི་ཚུ་དཔེར་ན་རང་བཞེས་སྒོ་ཟ་འཕྲོ་ལུ་རོགས་ཀྱིས་ལྷག་མ་མཐོང་ས་ཅི་རུང་ཚོདམ་ཅིག་ལས་འགོ་བཟུང་ས་ཅི་རུང་འགོ་བཟུང་སྟེ་གི་སྦེ་ཏེ་རོགས་ལུ་བྱིན་ཚུགསཔ་འབད་དགོ་ཟེར་སྨོ། ཚོད་མ་ལ་སོགས་སྦྱིན་པ་ལ་འགྲན་པའི་ཐོག་མ་སྦྱར་བ་མཛེས། ཏེ་རང་ལྟོ་ཟ་ཡི་ག་ཚོདམ་རོགས་ལུ་བྱིན་ནི་བློ་མི་ཕོག་པ་ཏེ་སྨོ། ད་ཨ་ནི་ཅིག་བྱིན་ནི་ར་གཉེན་པོ་བསྐྱེད་དེ་གི་སྦེ་རྩ་འགེངས་འབད་བ་ཅིན་ཏེ་གོམས་འདྲིས་འགྱོ་ཚུགས་པས་པ། ད་ཨ་ནི་སྦེ་འབད་ནི་འདི་གིས་ཏེ་ང་བཅས་ར་ཆ་ཁྱབ་ཀྱིས་སྦྱིན་པའི་ཕན་ཡོན་འདི་ཚུ་ཤེས་ཏེ་གི་སྦེ་ཏེ་དེ་ལས་ང་བཅས་ར་ད་སྦྱིན་པ་འདི་ཚུ་བཏང་ནི་འདི་ཚུ་ཏེ་སངས་རྒྱས་ཀྱི་གོ་འཕང་ཐོབ་པའི་གི་རྒྱུ་ངོ་མ་ཡང་ཨིན་མས། ཁ་ལུ་འཇིག་རྟེན་གྱི་ཁམས་འདི་ནང་སྐྱེཝ་ད་ལུ་ང་བཅས་ཏེ་དེ་ལས་སྤྱང་ཀ་སྦེ་སྐྱེས་ཤི་བ་ཅིན་གནམ་མེད་ས་མེད་ལཱ་ཁག་འདུག་མེན་ན། ག་ར་ཁ་ཙ་ཞུ་དོ་བཟུམ་ཨིན། ཐ་ན་ལུ་མར་འབུ་སྲིན་ཕྲ་མོ་ཅིག་ལུ་ར་སྐྱེ་ས་ཅི་རུང་དེ་ལུ་ཡང་དེ་ལས་ང་བཅས་ར་སྦྱིན་འབྲས་ཀྱི་ཁྱད་པར་ལུ་བརྟེན་ཏེ་གི་སྦེ་ཟ་ནི་ཡོདཔ་དང་མེདཔ་གི་ཁྱད་པར། རོ་ཁྱི་ཅིག་ལུ་སྐྱེ་རུང་དེ་སྦེ་རྟ་བཟུམ་ཅིག་ལུ་འབད་ས་ཅི་རུང་ཨ་ནི་བཟུམ་མི་འདུག་སྨོ། ཏེ་དེ་བཟུམ་མའི་སེམས་ཅན་ག་དང་ག་ར་ཨིན་ཏེ་འབད་ས་ཅི་རུང་ཏེ་ལ་ལུ་ཅིག་དེ་ལས་ང་བཅས་ར་དབང་ཐང་ཆེ་དྲགས་དོ་རུང་སྨོ། ད་རོ་ཁྱི་བཞི་ལྔ་ཅིག་ཡོད། ཨ་ནི་འབུ་བཞེས་དགོཔ་ཅིག་མ་ཅིག་དབང་ཆེ་མི་ཅིག་ཕྲང་ཕྲང་ར་དེ་ལས་གཞན་ལུ་ཟ་མི་སྟེར་སྨོ་གོ་ཤིག། དེ་ལས་ང་བཅས་ར་ད་ཨ་ནི་བཟུམ་མའི་གི་དེ་ལས་ཁོ་ར་དབང་ཆ་ནུས་པ་ཨ་ནི་བཟུམ་ལེ་ཤ་འདུག་པ། ཏེ་དེ་ལས་ང་བཅས་ར་ཏེ་སྦྱིན་པའི་གི་འབྲས་བུ་ཟེར་མི་འདི་མ་འདྲཝ་མ་འདྲཝ་དེ་ལས་ང་བཅས་ར་ད་ཨ་ནི་ང་བཅས་དུད་འགྲོ་སེམས་ཅན་ལ་སོགས་པ་རྒྱུ་ནོར་ལོངས་སྤྱོད་དང་ལྡནམ་ནང་ཁ་ཅིག་ལུ་ཟ་ནི་འཐུང་ནི་ལེགས་ཤོམ་སྦེ་ཡོད་པའི་དེ་ནང་ལུ་སྐྱེ་མི་འདི་ཚུ་སྦྱིན་པ་བཏང་བཏང་བའི་གི་སྦྱིན་འབྲས་ཅིག་ཡོད། ཚུལ་ཁྲིམས་མ་སྲུང་འདི་གིས་ཏེ་དུད་འགྲོ་ལུ་སྐྱེཝ་མས་པ། ཏེ་ང་བཅས་ར་ཏེ་ང་བཅས་ཆ་ཁྱབ་ཏོག་ཏོ་ཏེ་ཚུལ་ཁྲིམས་སྲུང་སྲུངམ་ཅིག་འབད་ནི་འདི་གིས་མི་ལུས་ཐོབ་སྡོད་ནུག། དེ་ལས་སྦྱིན་པ་བཏང་བཏངམ་ཅིག་འབད་ནི་འདི་གིས་ལོངས་སྤྱོད་ལྡན་སྡོད་ནུག། ད་ཨ་ནི་ལོངས་སྤྱོད་དང་མ་ལྡན་མི་འདི་ཚུ་ཏེ་སྦྱིན་པའི་གི་འབྲས་བུ་ཆུང་མི་གི་ལོ་རྒྱུས་མས་པ་སྨོ། ཏེ་རོགས་ཧེ་མ་བཟོད་པ་སྒོམ་དགོ་འདི་ཚུ་ད་རེས་གཟུགས་ཡང་མཛེས་ཏོག་ཏོ་སྦེ་སྐྱེས་སྡོད་ནུག། ཏེ་ང་བཅས་ར་དེ་ལས་བཟོད་པ་མ་སྒོམ་མི་འདི་ཚུ་ཏེ་རོགས་དང་འདྲ་འདྲ་མཛེས་ཏོག་ཏོ་སྦེ་མིན་ནུག་གོ་ཤིག། དེ་ལས་ང་བཅས་ར་ཨ་ནི་བཟུམ་སྦེ་ཡོད་པས། དེ་ལས་ང་བཅས་ར་ད་ང་བཅས་ར་ཨ་ནི་ཧེ་མ་བྱང་ཆུབ་ཀྱི་ལམ་ལུ་ཏེ་དེ་ལས་བརྩོན་འགྲུས་རྩོམ་ཨ་ནི་འབད་མི་ཚུ་ད་རེས་བསམ་དོན་ག་ར་འགྲུབ་སྟེ་གི་སྦེ་འབད་ཚུགས། ད་ར་འབད་ས་ཅིག་རུང་ལཱ་འབད་ནི་ལུ་གནམ་མེད་ས་མེད་ཀྱི་བརྩོན་པ་ཆེ་དྲགས། ལཱ་ལེགས་ཤོམ་འབད་ནི་ཨིན་རུང་ག་ཅི་ཨིན་རུང་ཨ་ནི་ཚུ་ལུ་གནམ་མེད་ས་མེད་ཀྱི་ཤུགས་ཆེ་དྲགས་སྦེ་འོང་མས་གོ་ཤིག། དེ་ལས་ང་བཅས་ར་ད་ཏེ་ཚེ་ཧེ་མ་ལུ་བསམ་གཏན་གྱི་ཏིང་ངེ་འཛིན་སྒོམ་མི་འདི་ཚུ་ད་རེས་སེམས་བརྟན་ཏོག་ཏོ། ད་སེམས་ཀྱི་མནོ་བསམ་ག་ཅི་བཏང་དགོ་ས་ཅི་རུང་རོགས་དེ་ལས་ཕར་དེ་ལས་ཡར་རེ་ཡར་རེ་སྦེ་མེན་པར་ཞིན་ན་ལེགས་ཤོམ་སྦེ་བཏང་ཚུགསཔ་སྦེ་འོང་མས་གོ་ཤིག། འོ་ད་ཚེ་ཧེ་མ་ང་བཅས་ཤེས་རབ་ལུ་སྦྱང་བ་འབད་མི་འདི་ཚུ་ད་རེས་གནམ་མེད་ས་མེད་ཀྱི་མི་རིག་པ་མཁས་དྲགས་འཇོན་དྲགས་གནམ་མེད་ས་མེད་ཀྱི་མངོན་ཤེས་ཡོད་དོ་བཟུམ་སྦེ་འབད་ཚུགས་མི་ཐོན་ནི་འདུག་གོ་ཤིག། ཨ་ཚུ་ཚེ་ཧེ་མ་ང་བཅས་ར་ཤེས་རབ་སྒོམ་དགོ་པའི་གི་འབྲས་བུ་ཨིན་པས། ད་ཨ་ནི་སྦེ་འབད་ནི་འདི་གིས་ང་བཅས་ག་ར་གིས་འབད་ས་ཅི་རུང་ད་ཨ་ནི་བཟུམ་མའི་གི་དེ་ལས་ཆོས་ཀྱི་དོན་དག་ཚུ་ཚོགས་བསགས་སྒྲིབ་སྦྱང་གི་ལཱ་ཚུ་ལུ་ཏེ་བརྩོན་དགོཔ་འདི་གནམ་མེད་ས་མེད་ཀྱི་གལ་ཆེ། ད་ཨ་ནི་འབདཝ་ད་ཆོས་ཉན་ཉན་སེམས་བཏུལ་དགོ་སྨ་རེ། ད་དེ་མེན་པར་ཞིན་ན་མནོ་བསམ་དྲན་ས་ར་འབད་མནོ་བསམ་དྲན་ས་ར་འབད། ཏེ་དེ་ལས་ང་ཆོས་ཤེས་མི་ཅིག་ཨིན་མས། ང་ཆོསཔ་ཉམ་ཆུང་ཅིག་ཨིན་མས། ཨ་ནི་སྦེ་འབདཝ་ད་དེ་ལས་ང་མ་འབད་ཟེར་མི་འདི་དེ་ལས་ཁྱོད་ཀྱིས་འབད་འབད་འབད་བ་ཅིན་ཏེ་དེ་ལས་ང་བཅས་ར་ཆ་ཁྱབ་དེ་ལས་འབྲེལ་བ་ལེགས་ཤོམ་མེད་པ་ཏེ་སྨོ་གོ་ཤིག། དེ་ལས་ང་རྩ་འགེངས་འབད་མི་འདི་ཁྱོད་ལུ་ཨ་ཙི་རེ་ཕན་ཐོགས་དོ་ཡོདཔ་འོང་ནུག། ཨ་ནི་མི་500་གིས་དེ་ལས་ཐོགས་ཏེ་ནཱ་འདུག། དེ་འབདཝ་ད་500་ཆ་མཉམ་གྱིས་དེ་ཉན་མི་ཉན་དེ་ལུ་ཕན་ཐོགས་པའི་ངེས་པ་ཡང་མེད། ཨིན་ཏེ་ར་འབད་ས་ཅིག་རུང་500་ཡི་སྦུག་ལས་10་དེ་ཅིག་ལུ་ར་ཕན་ཐོགས་སོང་ས་ཅིག་རུང་ཏེ་ལེགས་ཤོམ་ཨིན་མས་མནོ་སྟེ་གི་ང་གིས་རྩ་ཆེ་དེ་སྦེ་འགེངས་མི་ཏེ་ཁྱེད་ཆ་ཁྱབ་ཀྱིས་འབད་ས་ཅིག་རུང་ད་ཨ་ནི་སེམས་ལུ་ཕན་ཐོགས་པ་འབད་བ་ཅིན་ག་ར་གིས་ར་དེ་ལས་ལེགས་ཤོམ་འགྱོཝ་མས། ད་ཨ་ནི་སེམས་ལུ་ཕན་མ་ཐོགས་པའི་ལཱ་འདི་རྩ་ལས་མ་འབད་ཟེར་མི་ལོག་ཅི་ར་ ཞུ་དོ། ག་ར་གི་ཐུགས་ལུ་ལེགས་ཤོམ་སྦེ་བསྣམ་གནང་ཟེར་ཞུ་དོ་སྨ་རེ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འགྲོ་ཀུན་དགེ་རྩ་ཇི་སྙེད་ཡོད་པ་དང་། བྱས་དང་བྱེད་འགྱུར་དེ་བཞིན་བྱེད་པ་དང་། བཟང་པོ་ཅི་མཆིས་དེ་འདྲ་ཡི་ས་དག། ཀུན་ནས་ཀུན་ཀྱང་བཟང་པོར་རེག་གྱུར་ཅིག། སེམས་ཅན་ནད་པ་ཇི་སྙེད་པ། མྱུར་དུ་ནད་ལས་ཐར་གྱུར་ཅིག། འགྲོ་བའི་ནད་ནི་མ་ལུས། རྟག་ཏུ་འབྱུང་བ་མེད་པར་ཤོག། བྱང་ཆུབ་སེམས་མཆོག་རིན་པོ་ཆེ། མ་སྐྱེས་པ་རྣམས་སྐྱེ་གྱུར་ཅིག། སྐྱེས་པ་ཉམས་པ་མེད་པར། གོང་ནས་གོང་དུ་འཕེལ་བར་ཤོག།